གཟུགས་བཟང་པོ་ལགས་ག་ར་ལུ། ཏེ་ད་ད་རིས་ང་བཅས་ཀྱི་ནཱ་ལས་མར་ཏེ་ང་བཅས་ར་གི་རྫོང་ཁག་སློབ་དཔོན་འདི་ཚུ་གི་མཐའ་དོན་ལུ་དམིགས་ཏེ་འབད་ཞིན་ན་ཏེ་རྫོང་ཁག་སློབ་དཔོན་འདི་ཚུ་གིས་ཏེ་ང་བཅས་ར་གི་གུ་གཱལ་ཀི་ལཱསི་རུམ་འདི་ཏེ་ལག་ལེན་འཐབ་པའི་སྐབས་སུ་ལུ་ཏེ་ག་བཟུམ་སྦེ་ར་ཏེ་འཐབ་ནི་ཨིན་ན་ཏེ་མ་མཁྱེན་མི་འདི་ཚུ་ལུ་ཏེ་ང་བཅས་ཀྱིས་ནཱ་ལས་མར་ཏེ་ཤེས་ཡོན་བཟུམ་ཅིག་སྦེ་ཏེ་དེ་སྦེ་ཕུལ་ནི་གི་ཏེ་འཆར་གཞི་ཨིན་ཟེར་ཞུ་ནི། ཨེ་ཌུ་ཀེ་ཤཱན་གྱི་ང་བཅས་ར་གི་ཇི་མེལ་གྱི་ཨེ་ཀའུནཊ་འདི་ཕྱེ་སྟེ་དེ་ནང་ལུ་པཱསི་ཝརཌ་འདི་བཙུགས་སྦེ་དེ་གི་ནང་ཁོངས་ནང་འཛུལཝ་ཅིག་ག་དེ་སྦེ་མཐོང་འོང་ཟེར་བ་ཅིན་ཏེ་ང་བཅས་ར་གི་ཨེ་ཁ་ཐུག་ལུ་བྱོན་ཞིན་ན་ལུ་སྦེ་ཏེ་ཨེ་ཁ་ཐུག་ལུ་འབད་བ་ཅིན་ཏེ་ཚར་དགུ་མཐོང་འོང་ཟེར་ཞུ་ནི་ཨིན་ལགས། ཏེ་ཚར་དགུ་འདི་གུ་ལུ་ང་བཅས་ཀྱིས་ཨེབ་ཞིན་ན་ལུ་ཏེ་ཚར་དགུ་འདི་ཨེབ་ཅི། ཏེ་དེ་བཟུམ་སྦེ་ར་མར་ལས་མར་ཏེ་ཨའི་ཀོན་ཟེར་སླབ་མས་ཨིང་སྐད་ཀྱི་ཐོག་ཏུ་འབད་བ་ཅིན། ཏེ་རྫོང་ཁ་ནང་འབད་བ་ཅིན་པར་རྟགས་ཟེར་ཨ་ནི་པར་རྟགས་ལེ་ཤ་ཐོན་འོང་། ཏེ་ཨ་ནི་ཐོན་མི་ནང་ལས་ང་བཅས་ར་གི་གུ་གཱལ་ཀི་ལཱསི་རུམ་གྱི་པར་རྟགས་འདི་གུ་ཏེ་ཨེབ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཨེབ་ཅི། ཏེ་ང་བཅས་ར་གིས་ཧེ་མ་ལས་ཏེ་དེ་ནང་ལུ་བཟོ་བཟོཝ་མེན། འདི་གིས་ཏེ་དེ་སྟོངམ་སྦེ་ཐོན་ཏེ་འོང་ཟེར། ཏེ་བཟོ་སྟེ་གི་ཡོད་པ་ཅིན་ཏེ་དེ་ནང་ལུ་ཐོན་འོང་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱིས་ཨ་ནི་གུ་གཱལ་ཀི་ལཱསི་རུམ་འདི་ནང་ལུ་འཛུལ་སོངམ་ཅིག་ག་ཅི་མཐོང་འོང་ཟེར་བ་ཅིན་ང་བཅས་ར་གི་དོ་རུང་ཨེ་ཁ་ཐུག་ལུ་ཏེ་སྡོམ་ཚིག་པ་ལཱསི་སའིན་འདི་མས་ལགས། ཏེ་པ་ལཱསི་སའིན་འདི་མཐོང་འོང་ཟེར། ཏེ་ཨ་ནི་པ་ལཱསི་སའིན་འདི་མཐོངམ་ཅིག་ང་བཅས་ཀྱིས་ཨ་ནི་པ་ལཱསི་སའིན་འདི་གུ་ལུ་ཏེ་ལགཔ་ཨེབ་སྟེ་ཨེབ་ད་ལུ་ཏེ་དེ་ནང་ལུ་ཨེབ་ད་ལུ་ཏེ་དོ་རུང་ཏེ་ཌའི་ལོག་བོགསི་ཟེར་མི་ཨིང་སྐད་ཀྱི་ཐོག་ལས་འབད་བ་ཅིན་ཏེ་ཨ་ནི་བཟུམ་གཉིས་མཐོང་འོང་ཟེར་ཨིན་ལགས། ཏེ་ཇོའིན་ཀི་ལཱསི་ཟེར་མི་ཅིག་དང་ཀི་རི་ཨེཊ་ཀི་ལཱསི་ཟེར་མི་ཅིག་ཏེ་དེ་སྦེ་མཐོང་འོང་ཟེར། ཏེ་ད་ང་བཅས་ར་ད་ལྟོ་གི་ཏེ་སློབ་དཔོན་ལུ་ཨིནམ་ལས་བརྟེན་ཏེ་གིས་འབད་ཞིན་ན་ང་བཅས་ཀྱིས་ཀི་རི་ཨེཊ་འབད་དགོ་པས་ལགས། ད་བཟོ་སྐྲུན་འབད་དགོཔ་ཐོན་ནི་མས་པ་ལགས། ཏེ་ཨ་ནི་བཟོ་སྐྲུན་འབདཝ་ད་ལུ་ཨ་ནི་བཟོ་སྐྲུན་འབད་ནི་འདི་གུ་ལུ་ཨེབ་སྦེ་འབད་ཞིན་ན་ཏེ་ཇོའིན་ཀི་ལཱསི་ཟེར་མི་འདི་ཨ་ལུ་འདི་ཚུ་གིས་འཛུལ་ནི་གི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གི་འདི་ང་བཅས་ཀྱིས་ཀི་རི་ཨེཊ་ཀི་ལཱསི་ཟེར་གུ་ཨེབ་སྦེ་འབད་ཞིན་ན་ཏེ་དེ་སྦེ་ང་བཅས་ཀྱིས་ད་གུ་གཱལ་གྱི་ཏེ་སློབ་ཁང་འདི་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་སློབ་ཁང་འདི་བཟོ་བའི་གི་ནམ་དུས་ནང་ལུ་ཏེ་དང་པ་ར་ཏེ་དེ་ནང་ག་ཅི་མཐོང་འོང་ཟེར་བ་ཅིན་ང་བཅས་ར་གི་ཏེ་ཀི་ལཱསི་ནེམ་ཟེར་སློབ་ཁང་གི་ཏེ་མིང་བཙུགས་ནི་གི་ཐོན་འོང་ཟེར་ཞུ་ནི་ཨིན་ལགས། ཏེ་དེ་གི་འོག་ལས་ཏེ་སེཀ་ཤཱན་འདི་མས། སྡེ་ཚན་འདི་ཏེ་སྡེ་ཚན་ག་ཅི་ནང་ཨིན་ན་ཨ་ནི་བཙུགས། དེ་ལས་གསུམ་པ་ཟེརཝ་ད་ལུ་ཏེ་སབ་ཇེཀཊ་འདི་ཐོན་འོང་། སབ་ཇེཀཊ་འདི་ནང་ལུ་ཏེ་ང་བཅས་ར་ཆོས་ཚན་འདི་ཆོས་ཚན་ག་ཅི་སྟོན་དོ་ག་ཨ་ནི་གི་འདི་བཙུགས་སྦེ་སྦེ་ཏེ་རུམ་ཟེར་མི་འདི་ག་དེ་ཏེ་མ་བཙུགས་ཏེ་སྦེ་དེ་སྦེ་ར་ཏེ་ཁྱད་མིན་འདུག་ཟེར་ཞུ་ནི་ཨིན། ཏེ་དེ་ལས་ཨ་ནི་ག་ར་ཡར་ལས་མར་གྱི་ཨ་ནི་འབད་ཚརཝ་ཅིག་ཏེ་ང་བཅས་ར་གི་ཕར་དོ་རུང་ཟུར་ཁ་ལུ་ཏེ་ཀི་རི་ཨེཊ་ཟེར་མི་ཅིག་ཀི་རི་ཨེཊ་ཟེར་མི་འདི་བཟོ་སྐྲུན་འབད་ནི་ཨིན་པས་ལགས། ཏེ་ཨ་ནི་འདི་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གུ་ཨེབ་སྦེ་འབད་ཞིན་ན་ཏེ་ཨེབ་ད་པ་ཅིན་དེ་ལས་ང་བཅས་ཀྱི་ཏེ་དེ་ཀི་ལཱསི་ལུ་ཨ་ནི་ང་བཅས་ར་སློབ་ཁང་འདི་ཏེ་བཟོ་ད་པས་ཟེར། ག་ཅི་ཐོན་འོང་ཟེར་བ་ཅིན་ཏེ་དེ་ནང་ལུ་ཏེ་ཨའི་ཀོན་བཞི་ཐོན་འོང་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་སི་ཊིམ་ཅིག་ཀི་ལཱསི་ཝརཀ་པི་པཱལ་གི་རེཌ་ཟེར་ཡར་མགུ་ལས་ཕར་ཏེ་ཨ་ནི་སྦེ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཐོནམ་ཅིག་ཏེ་ད་ལྟོ་ང་བཅས་ར་གི་སི་ཊིམ་འདི་གུ་ལུ་འགྱོ་ཞིན་ན་ལུ་སྦེ་ཏེ་མར་སི་ཊིམ་ཟེར་མི་འདི་ར་ཏེ་ང་བཅས་ར་གི་ཏེ་ཕེསི་བུཀ་དང་ཝི་ཅེཊ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གིས་བསམ་འཆར་བཀོད་ནི་འབད་དེ་འབད་རུང་ཨ་ལུ་ཚུ་ལུ་ལཱ་བཀོད་དེ་ལཱ་བྱིན་ནི་འབད་དེ་འབད་རུང་ཁྱིམ་ལཱ་དེ་ལས་ཨ་ནི་ཚུ་བྱིན་ཏེ་འབད་དེ་འབད་རུང་ཡང་ཏེ་དེ་ནང་ལུ་ཐོན་འོང་། ཏེ་དེ་ནང་ལུ་ཐོནམ་ད་ལུ་ཏེ་ད་དཔེར་ན་ལུ་ང་གིས་ད་བྱོན་པ་ལེགས་སོ་ཟེར་བྲིཝ་མས་ལགས། ཏེ་བྱོན་པ་ལེགས་སོ་ཟེར་ཏེ་དེ་ནང་ལུ་བྲིས་སྦེ་སྦེ་ཏེ་བཏང་ནི་འབདཝ་ད་ལུ་ཡ་བཏང་ནི་གི་འདི་ཏེ་ཁག་གཉིས་སྦེ་ཐོན་འོང་ཟེར་ཞུ་ནི་ལགས། ཏེ་དེ་ནང་ལུ་དང་པ་ར་ཏེ་ང་བཅས་ར་གི་སློབ་ཁང་འདི་ག་ཅི་ར་སྟོན་དོ་ག་ཨ་ནི་གི་འདི་ཐོན་འོང་ཟེར། ཏེ་སློབ་ཁང་འདི་ནང་ལུ་ཏེ་ང་གིས་དཔེར་ན་ལུ་སློབ་ཁང་གསུམ་དེ་ཅིག་ནང་ལུ་སྟོནམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་གི་ག་ར་ཨ་ནི་ཁ་ལུ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་ཁ་ལུ་ཐོན་སྦེ་འབདཝ་ད་ལུ་ང་གིས་དཔེར་ན་ལུ་སློབ་ཁང་གཅིག་ནང་རྐྱངམ་གཅིག་བཏང་ནི་འབད་བ་ཅིན་ཏེ་གཅིག་ནང་ལུ་དེ་ལས་དེ་ནང་ལུ་ཨེབ་སྦེ་འབད་ཞིན་ན་ཏེ་དེ་བཏང་ནི་ཨིན་ཟེར། ཏེ་དེ་བཟུམ་སྦེ་ར་ང་བཅས་ར་གི་ཏེ་གཉིས་པ་འདི་ཏེ་དོ་རུང་ཕར་ཧོང་འགྱོ་ཞིན་ན་ལུ་སློབ་ཕྲུག་གི་ཨོལ་སི་ཊུ་ཌེནཊསི་ཟེར་མི་ཅིག་ཐོན་འོང་ལགས། ཏེ་ཨ་ནི་ཨོལ་སི་ཊུ་ཌེནཊསི་ལུ་བཏང་ནི་ཨིན་ན་སློབ་ཕྲུག་ག་ར་ལུ་བཏང་ནི་ཨིན་ན་ད་ཏེ་ད་སློབ་ཕྲུག་རེ་རེ་གཉིས་གཉིས་དེ་ཅིག་ལུ་བཏང་ནི་འབད་བ་ཅིན་ཏེ་དེ་ནང་ལུ་ཨ་ནི་གི་རང་གི་གདམ་ཁ་འདི་དེ་ནང་ལུ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཐོནམ་ད་ལུ་ཏེ་དེ་ནང་ལུ་ཨེབ་སྦེ་སྦེ་འབད་ཞིན་ན་ལུ་དེ་ལས་མར་འོག་ལུ་བྱོན་སྦེ་འབད་ཞིན་ན་ལགས། ཏེ་པོསཊ་ཟེར་ཐོན་འོང་ལགས། ཏེ་པོསཊ་ཟེར་མི་འདི་ཕར་ཨ་ནི་ཁ་ལུ་བཏང་ནི་གི་ཨིན་མས་པ་ལགས། ཏེ་ཨ་ནི་ཁ་ལུ་བཏང་ནི་གི་འདི་ཏེ་ཨ་ནི་གུ་ཨེབ་ལུ་ཏེ་ང་བཅས་ར་གི་གུ་གཱལ་གྱི་སློབ་ཁང་འདི་ནང་ལུ་གདན་འདྲེན་ཞུ་ནི་ལགས། ཏེ་དེ་ནང་ལུ་གདན་འདྲེན་ཞུཝ་ད་ལུ་ཏེ་ཐབས་ལམ་གཉིས་སྦེ་ཡོད་ཟེར་ཞུ་ནི་ལགས། ཏེ་ཐབས་ལམ་དང་པ་འདི་ཏེ་ག་ཏེ་ལུ་སྦེ་འགྱོ་སྟེ་གི་སྦེ་ཞུ་ནི་ཟེར་བ་ཅིན་ཡ་ང་བཅས་ར་གི་ཕར་ད་ཅི་གི་པོསཊ་འབད་ཚརཝ་ཅིག་ང་བཅས་ར་གི་སི་ཊིམ་གྱི་གདོང་དེབ་འདི་ནང་ར་བྱོན་ཞིན་ན་ལུ་ཏེ་དེ་ནང་ལུ་ཀི་ལཱསི་ཀོཌ་ཟེར་མི་ཅིག་ཡོད་ལགས། སློབ་ཁང་གི་ཏེ་ཨ་ནི་གི་ཡི་གུ་ཅིག་ཀོཌ་འདི་ཨ་ནི་སློབ་ཁང་གི་ཡི་གུ་འདི་གུ་ལུ་ཀོཌ་འདི་གུ་ཨེབ་ཞིན་ན་ལུ་སྦེ་ཏེ་དེ་གི་ཕར་ཨ་ནི་གི་ཟུར་ཁ་ར་ཏེ་ཨ་ནི་སྦེ་ང་བཅས་ཀྱི་སྒྲོམ་བཟུམ་ཅིག་མཐོང་འོང་ལགས། ཏེ་ཨ་ནི་སྒྲོམ་འདི་གུ་ལུ་ཨེབ་ཞིན་ན་ལུ་ཏེ་སྒྲོམ་འདི་ཨེབ་ཅི། ཏེ་ཨ་ཁི་གི་འདི་སྦོམ་སྦེ་མཐོང་འོང་ཟེར། ཨ་ནི་ཀོཌ་འདི་ཏེ་ང་བཅས་ར་གིས་ཏེ་སྟོན་ཞིན་ན་ལུ་ཏེ་ང་བཅས་ར་གིས་ད་དཔེར་ན་ཝི་ཅེཊ་འདྲཝ་དེ་ལས་གདོང་དེབ་ཕེསི་བུཀ་ནང་ལུ་ཕར་བཙུགས་ཏེ་སྦེ་ཡང་ཅིན་མེན་ཨ་ལུ་འདི་ཚུ་གི་ཊེ་ལི་ཕོན་གྱི་ནམ་བར་གྱི་ཐོག་ལས་སྦེ་འབད་ཞིན་ན་ཏེ་བཏང་སྦེ་སྦེ་འབད་བ་ཅིན་ཏེ་ཁོང་གིས་ཨ་ནི་གི་ཀོཌ་འདི་ཏེ་ལག་ལེན་འཐབ་ཞིན་ན་སྦེ་ཏེ་ང་བཅས་ར་གི་ནཱ་ཀི་ལཱསི་རུམ་ནང་ལུ་འཛུལ་ཞུགས་འབད་ནི་གི་ཐབས་ལམ་འདི་ཚུ་དེ་སྦེ་ཅིག་ཡོད་ཟེར་ཞུ་ནི་ལགས། ཏེ་ད་དེ་ཐབས་ལམ་འདི་གནམ་མེད་ས་མེད་ཀྱི་མ་པ་ཨ་ལུ་འདི་ཚུ་གིས་མ་ཤེས་མ་མཐོང་སྦེ་འབད་ཞིན་ན་གནམ་མེད་ས་མེད་ལཱ་ཁག་རྐྱབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཐབས་ལམ་གཉིས་པ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ཐབས་ལམ་གཉིས་པ་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་ར་གི་ད་ཡར་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཡར་ང་བཅས་ར་གི་ཏེ་མགུ་ལས་ཕར་ཡོད་པའི་གི་ཏེ་ཨའི་ཀོན་བཞི་འདི་ལགས། ཏེ་པར་རྟགས་བཞི་འདི་ནང་ལས་ཏེ་པི་པཱལ་ཟེར་མི་གི་ཏེ་པར་རྟགས་འདི་གུ་ཨེབ་ནི་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ད་པི་པཱལ་ཟེར་བའི་གི་ཨ་ནི་པར་རྟགས་འདི་གུ་ཨེབ་ཅིག་ག་ཅི་ཐོན་འོང་ཟེར་བ་ཅིན་ཏེ་དེ་ནང་ལུ་གཉིས་སྦེ་ཐོན་འོང་ལགས། ད་ཊི་ཅརསི་ཟེར་མི་འདི་ད་སློབ་དཔོན་གྱི་མས་ལགས། སློབ་དཔོན་གྱིས་བཙུགས་ནི་དང་དེ་ལས་ཨ་ལུ་ཚུ་གདན་འདྲེན་ཞུ་ནི་གི་ཨ་ལུ་འདི་ཚུ་གི་གཉིས་ཐོན་འོང་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ད་ལྟོ་གི་ཏེ་ད་སློབ་དཔོན་འདི་ཚུ་གི་ད་སློབ་དཔོན་ད་ལྟོ་འདི་ང་ར་རྐྱངམ་གཅིག་ར་འབད་ནི་འདི་གིས་ཏེ་གཅིག་ལས་བརྒལ་མི་ཐོནམ་མས་ཟེར། ད་དེ་ནང་ལུ་ང་ར་ལུ་དོ་རུང་གྲོགས་རམ་འབད་མི་གི་སློབ་དཔོན་གཞན་མི་ཏེ་འཚོལ་དགོཔ་འདྲཝ་ཅིག་འབད་བ་ཅིན་ང་གིས་ག་དེ་སྦེ་འབད་དགོ་ཟེར་བ་ཅིན་ཕར་ལུ་ཏེ་ཨ་ནི་ཟུར་ཁ་ལུ་ག་ཅི་ཡོད་ཟེར་བ་ཅིན་ཏེ་མི་གི་པར་ཅིག་ཡོད་ལགས། ཨ་ནི་མི་གི་པར་འདི་གུ་ལུ་ཨེབ་ནི་ལགས། ཏེ་མི་གི་པར་འདི་གུ་ལུ་ཨེབ་སྦེ་འབད་བ་ཅིན་དེ་ལས་ང་བཅས་ར་གིས་ཨ་ནཱ་ལུ་ཡང་ཏེ་དེ་ལས་ད་སློབ་དཔོན་འདི་གི་ཏེ་ཨི་མེལ་ཨེ་ཀའུནཊ་འདི་ཏེ་ཨ་ནི་ཁ་ལུ་བཙུགས་ནི་ཟེར་ཞུ་ནི་ལགས། ཏེ་ཨ་ནི་ཁ་ལུ་ཨི་མེལ་ཨེ་ཀའུནཊ་འདི་བཙུགསཔ་ཅིག་ག་ཅི་འབད་ནི་ཟེར་བ་ཅིན་ང་བཅས་ཀྱིས་ཏེ་མར་འོག་ལུ་ཏེ་ཨིན་བའིཊ་ཟེར་མི་ཡོད་ལགས། ཨིན་བའིཊ་འདི་གདན་འདྲེན་ཞུ་ནི་མས། ཏེ་ཨ་ནི་གདན་འདྲེན་ཞུ་ནི་འདི་གུ་ཨེབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་གུ་ཨེབ་ཅིག་དེ་ལས་སློབ་དཔོན་ང་བཅས་ཀྱིས་གདན་འདྲེན་ཞུ་མི་འདི་ཏེ་དེ་ནང་ལུ་ཐོན་འོང་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་གི་འོག་ལུ་ཏེ་ག་ཅི་ཡོད་ཟེར་བ་ཅིན་ཏེ་སློབ་ཕྲུག་འདི་ཚུ་གདན་འདྲེན་དེ་ནང་ལུ་གདན་འདྲེན་ཞུ་ནི་གི་ཨིན་པས། ཏེ་དེ་གིས་ཅོག་ར་འཐད་ལགས། ཏེ་ད་ཕར་གཡས་གཡོན་ཟུར་ཁ་ལུ་ཏེ་ག་ཅི་ཡོད་ཟེར་བ་ཅིན་དེ་ནང་ལུ་ཡང་ད་མི་གི་པར་སྦེ་ཡོད། ཏེ་ཨ་ནི་མི་གི་པར་འདི་གུ་ལུ་ཨེབ་ཞིན་ན་སྦེ་ལགས། དེ་ལས་ད་ལྟོ་མི་གི་པར་འདི་གུ་ལུ་ཨེབ། ད་དཔེར་ན་ལུ་ད་ཨ་ནི་ཁ་ལུ་ག་ཅི་ཐོནམ་མས་ཟེར་བ་ཅིན་ད་གདན་འདྲེན་ཞུ་ནི་གི་དོན་ལུ་ཏེ་ཨི་མེལ་འདི་བཙུགས་ཟེར་ཐོནམ་མས་པ་ལགས། ཏེ་ཨ་ནི་ཨི་མེལ་འདི་ནང་ལུ་ད་ལྟོ་ང་གིས་འབད་བ་ཅིན་ཏེ་ཨ་ལུ་བཞི་གི་ཏེ་ཡོད་ཟེར་ཞུ་ནི། ཏེ་ཨ་ལུ་བཞི་འདི་ང་གིས་ད་དེ་ནང་ལུ་ཧེ་མ་ཅིག་གུ་ར་ཏེ་ང་གིས་ཀོ་པི་པེསཊ་ཟེར་མས། མ་པ་ཕར་ལས་བཏོན་ཞིན་ན་ལུ་ཏེ་ད་ཕྲང་ཕྲང་ར་དེ་ནང་ལུ་བཙུགས་བཏང་ནི་ཨིན་ཟེར་ཞུ་ནི་ལགས། ཏེ་ད་དེ་ནང་ལུ་བཙུགས་དོ། ད་དེ་ནང་ལུ་བཙུགསཔ་ཅིག་ང་གིས་ག་ཅི་དེ་ནང་ལུ་ག་ཅི་ཐོན་འོང་ཟེར་བ་ཅིན་ཏེ་ད་ད་རུང་ད་ཅི་བཟུམ་སྦེ་ར་ཨིན། ཏེ་གདན་འདྲེན་ཞུ་ནི་གི་ཨིན་བའིཊ་གི་ཏེ་དེ་ཟུར་ཁ་ལུ་ཐོན་ཏེ་སྦེ་སྡོད་འོང་ཟེར་ཞུ་ནི་ལགས། ཏེ་དེ་ལས་ཨིན་བའིཊ་ཨ་ནི་གདན་འདྲེན་ཞུ་ནི་འདི་གུ་ལུ་ཨེབ་ནི་ཨིན་ཟེར་ཞུ་ནི་ལགས། ཏེ་དེ་གུ་ལུ་ཨེབ་ཅིག་ཏེ་ད་ང་གིས་ཨ་ལུ་བཞི་འདི་ད་ལྟོ་དཔེ་སྦེ་ཞུ་ཡི་ལགས། ཨ་ལུ་བཞི་འདི་ཏེ་དེ་ནང་ལུ་གདན་འདྲེན་ཞུ་འོང་ཟེར་ཞུ་ནི་ལགས། ཏེ་དེ་གི་འོག་ལས་མར་ཏེ་སློབ་ཕྲུག་འདི་ཚུ་གི་འོག་ལས་མར་ཐོན་འོང་ཟེར་ཞུ་ནི་ལགས། ང་བཅས་ཀྱིས་ཨ་ལུ་འདི་ཚུ་ནཱ་གདན་འདྲེན་ཞུ་ད་ཡི་ལགས། ད་ཅི་ཏེ་ད་གདན་འདྲེན་ཞུ་ཚརཝ་ཅིག་ག་དེ་སྦེ་ཐོན་འོང་ཟེར་བ་ཅིན་ཨ་ནཱ་གི་ཐོན་འོང་ལགས། ཨ་ལུ་ཚུ་གི་ཨ་ནཱ་གི་འོག་ལུ་ཡོད་མི་གི་ད་ཅི་ང་ཨ་ལུ་བཞི་ཏེ་གདན་འདྲེན་ཞུ་ཡི་ཟེར་ཞུ་ཡི་པས་སྨོ་ལགས། ཏེ་ཨ་ལུ་བཞི་གི་ཏེ་ཁོང་གི་པར་འདི་ཚུ་ཏེ་དེ་ནང་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཐོན་སྦེ་འབདཝ་ད་ལུ་ཏེ་ད་ད་ལྟོ་ཁོང་གི་ཨ་ལུ་འདི་ཚུ་གིས་ཏེ་ཕར་ལས་ཚུར་ཁོང་ར་གིས་ཨེག་སེཔཊ་མ་འབད་ནི་འདི་གིས་ཏེ་ངོས་ལེན་མ་འབད་ནི་འདི་གིས་ཨིན་བའིཊེཌ་ཟེར་ཐོན་དོ་མས་པ་ལགས། ད་ང་བཅས་ཀྱི་ཨ་ལུ་བཞི་འདི་ལུ་ཏེ་ད་ཅི་ང་བཅས་ར་གི་ཕར་ལུ་ཏེ་གུ་གཱལ་གྱི་ཏེ་གློག་ཁང་འདི་ལུ་གདན་འདྲེན་ཞུ་ཡི་ཟེར། ཏེ་གདན་འདྲེན་ཞུ་ཚརཝ་ཅིག་ད་ཁོང་ཆ་ཁྱབ་ཀྱིས་དེ་ལུ་ངོས་ལེན་འབད་དེ་གི་འབད་ཞིན་ན་ཏེ་འཛུལ་ཞུགས་འབད་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་མཐོང་འོང་ཟེར་བ་ཅིན་ཏེ་ཨ་ནི་བཟུམ་སྦེ་མཐོང་འོང་ཟེར་ཞུ་ནི་ལགས། ཏེ་ད་འཛུལ་ཞུགས་མ་འབདཝ་འདྲཝ་ཅིག་འབད་བ་ཅིན་ཨ་ནཱ་ཡལ་འགྱོ་དོ་བཟུམ་སྦེ་ཨ་ཙི་ཡི་གུ་གིས་བལྟཝ་ད་ཡང་ཏེ་ཡལ་དོ་བཟུམ་སྦེ་མཐོང་འོང་། ཏེ་ད་འཛུལ་ཞུགས་འབད་ད་མི་འདི་ཚུ་ཨ་ནི་སྦེ་ཨ་ཙི་ཙི་ནང་བཏང་ད་འདི་ཨ་ཙི་ཙི་སྦོམ་སུ་ཅིག་སྦེ་ཨ་ནཱ་ཨ་ནི་བཟུམ་སྦེ་མཐོང་འོང་ཟེར་ཞུ་ནི་ལགས། ཁང་གི་ལཱ་བྱིན་ནི་གི་འདི་མས་ལགས། ཨ་ནི་གློག་ཁང་གི་ལཱ་བྱིན་ནི་འདི་གུ་བྱོན་ནི་ཟེར་ཞུ་ནི་ལགས། ཕར་བྱོནམ་ཅིག་ག་ཅི་གཟིགས་ཚུགས་ཟེར་བ་ཅིན་ཀྲི་ཨེཊ་ཟེར་བཟོ་སྐྲུན་འབད་ནི་གི་འདི་མས་ལགས། ཨ་ནི་ཅིག་གཟིགས་ཚུགས་ཟེར་ཞུ་ནི་ལགས། ཨ་ནི་གཟིགསཔ་ད་ལུ་ད་ཨ་ནི་གི་ཀྲི་ཨེཊ་གི་བ་ཊཱན་འདི་ཨིན་པས་ལགས། ཏེ་ཀྲི་ཨེཊ་གི་ཏེ་འཕྲུལ་རྟགས་འདི་གུ་ཨེབ་ཞིན་ན་སྦེ་དེ་གི་ཨེབ་ཅིག་ཏེ་དེ་ནང་ལུ་ཨའི་ཀོན་ཨིན་པས་ལགས། ཏེ་དེ་ནང་ལུ་ཁག་དྲུག་སྦེ་ཐོན་འོང་ཟེར་ཞུ་ནི་ལགས། ཏེ་དང་པ་འདི་ར་ཨེ་སའིན་མེནཊ་འདི་ཅིག་ལགས། ཨེ་སའིན་མེནཊ་འདི་ཐོན་འོང་། ཨེ་སའིན་མེནཊ་ཟེར་མི་འདི་ད་ང་བཅས་ར་གི་ལཱ་འགན་འདི་མས། དེ་ལས་ཀུའིཛ་ཨེ་སའིན་མེནཊ་དྲི་བ་དྲིས་ལན་གྱི་འདི་མས་ལགས། དེ་ལས་ཀུ་ཨེ་ཤཱན་ཟེར་དྲི་བ་འདི། དེ་ལས་མེ་ཊི་རི་ཡལ་ཟེར། དེ་ལས་ང་བཅས་ར་གི་སློབ་སྟོན་མཁོ་ཆས་འདི་ཚུ་ཨིན་པས་ལགས། དེ་ལས་རི་ཡུཛ་པོསཊ་ཟེར་མི་ཅིག་ཨ་ནི་སྦེ་ཐོན་འོང་ཟེར་ཞུ་ནི་ལགས། དེ་ལས་ཊོ་པིཀ་དེ་ལས་ཅིག་འདི་ལགས། ཊོ་པིཀ་ཟེར་མི་འདི་ད་ང་བཅས་ར་གི་དོན་ཚན་འདི། ཏེ་ད་ཨ་ནི་གི་གྲས་ཁ་ལས་ད་དང་པ་ར་ང་བཅས་ར་གིས་ག་ཅི་འབད་ནི་ཟེར་བ་ཅིན་ད་དང་པ་ར་ཊོ་པིཀ་འདི་གུ་ལུ་དེ་སྦེ་འབད་ནི་ཟེར། ཏེ་དོན་ཚན་འདི་བཙུགས་ནི་ལགས། ཏེ་དོན་ཚན་འདི་བཙུགས་ནི། ད་དོན་ཚན་འདི་ལུ་དཔེར་ན་ད་ང་གིས་རྒྱལ་དར་འདི་སྐོར་ལས་སྟོན་ནི་འདྲཝ་ཅིག་འབད་བ་ཅིན་ཏེ་རྒྱལ་དར་ཟེར་བཙུགས་དགོ་པས་ཟེར་ཞུ་ནི་ལགས། ཏེ་རྒྱལ་དར་ང་གིས་ནཱ་བྲིས་གེ་ལགས། རྒྱལ་དར་ཟེར་བྲིས། རྒྱལ་དར་ཟེར་བྲིས་སྦེ་འབད་ཞིན་ན་དེ་ལས་ཏེ་ཨ་ནི་ཏེ་བྲིས་ཚརཝ་ཅིག་ག་ཅི་འོང་ཟེར་བ་ཅིན་དེ་ནང་ལུ་ཀེན་སེལ་དང་ཨེཌ་ཟེར་བའི་གི་མར་ལས་ཕར་གྱི་བ་ཊཱན་ཅིག་ཏེ་འཕྲུལ་རྟགས་ཅིག་ཐོན་འོང་ཟེར་ཞུ་ནི་ལགས། ཐོནམ་ད་ལུ་ང་བཅས་ཀྱིས་ད་ལྟོ་གི་འདི་ད་ཡར་དོན་ཚན་འབྲི་ནི་འབད་ནི་འདི་གིས་ཨེཌ་ཟེར་མི་འདི་གུ་ལུ་ལགས། ཏེ་བཙུགས་དགོ་པས་ཟེར་ཞུ་ནི་ལགས། ཨ་ནི་གུ་ཨེབ་ནི་ཟེར་ཞུ་ནི་ལགས། ལོག་སྟེ་ཚར་ཅིག་ནཱ་ང་བཅས་ཀྲི་ཨེཊ་ཟེར་བཟོ་སྐྲུན་འབད་ནི་འདི་ནང་ལུ་བྱོན་སྦེ་འབད་ཞིན་ན་ལགས། ཏེ་ཨ་ནཱ་ལུ་ཁག་དྲུག་སྦེ་ཡོད་པའི་གི་ནང་ལས་ཏེ་ང་བཅས་ར་གིས་ག་ཅི་དེ་སྦེ་འབད་དེ་འབད་རུང་ཨ་ནི་གུ་ལུ་བཙུགས་སྦེ་འབད་ཞིན་ན་བཏུབ་ལགས། ད་ང་གིས་ལས་འགུལ་བྱིན་ནི་འབད་བ་ཅིན་ནཱ་ནང་ཨེ་སའིན་མེནཊ་ནང་གུ་ལུ་ཨེབ། དེ་ལས་དྲི་བ་བྱིན་ནི་འབད་བ་ཅིན་དྲི་བ་གི་ཨ་ནི་ཀུ་ཨེ་ཤཱན་གྱི་ཏེ་ཨ་ནི་རྟགས་འདི་གུ་ཨེབ་སྦེ་འབད་ཞིན་ན་དེ་ལས་རང་གིས་ག་མནོ་མི་འདི་དེ་ནང་བཙུགས་ད་ནི་ཟེར་ཞུ་ནི་ལགས། ཏེ་ད་ད་ལྟོ་གི་ང་གིས་དཔྱེ་ཅིག་སྟོན་པ་ཅིན་ཏེ་ད་ཨ་ནི་ཁ་ལས་ང་གིས་ད་ང་གིས་ཕར་དོན་ཚན་འདི་རྒྱས་དར་འབདཝ་ལས་བརྟེན་ཏེ་གིས་འབད་ཞིན་ན་ཏེ་ང་གིས་ད་ནཱ་དོན་ཚན་དང་འབྲེལ་བའི་གི་ཏེ་ད་སློབ་སྟོན་མཁོ་ཆས་དེ་ཅིག་བཙུགས་གེ་ཟེར་ཞུ་ནི་ལགས། སློབ་སྟོན་མཁོ་ཆས་དེ་ཨ་ནི་སྦེ་བཙུགས་སྦེ་འབདཝ་ད་ལུ་དེ་ནང་ལུ་ད་སློབ་སྟོན་མཁོ་ཆས་ཀྱི་ཏེ་ཧེ་མ་ར་མིང་འདི་ཏེ་རྒྱས་དར་ཟེར་བྲིས། ཏེ་དེ་ནང་ལུ་ཏེ་མར་འོག་ལུ་འདི་ཏེ་ད་རྒྱས་དར་གྱི་སྐོར་ལས་བཤད་པ་རྐྱབ་ཟེར་ཏེ་དཔེར་ན་ཨ་ནི་བཟུམ་ཅིག་སྦེ་བྱིན་སྦེ་འབད་ཞིན་ན་དེ་ལས་མར་ང་བཅས་ར་གི་ད་རྒྱས་དར་གྱི་པར་དང་ཨ་ནི་ཚུ་བྱིན་དགོ་པས་ལགས། ཏེ་ཨ་ནི་རྒྱས་དར་གྱི་པར་དང་ཨ་ནི་ཚུ་བྱིན་ནི་གི་ལོག་སྟེ་ར་ཕར་ཏེ་གུ་གཱལ་གྱི་ཏེ་ཨིན་ཊར་ནེཊ་ང་བཅས་ར་གི་གུ་གཱལ་ཡོད་མི་འདི་ནང་ལུ་བྱོན་སྦེ་འབད་ཞིན་ན་ཏེ་ཨ་ནི་ཁ་ལས་རྒྱས་དར་གྱི་ཏེ་པར་འདི་བཏོན། དེ་ལས་ཨ་ནི་རྒྱས་དར་གྱི་པར་འདི་བཏོན་སྦེ་འབད་ཞིན་ན་ཨ་ནི་བཏོན་མི་གི་ལིངཀ་འདི་མས་ལགས། ད་ཨ་ནི་ཐོབ་ས་གི་ཨ་ནི་གི་ཏེ་གདོང་དེབ་འདི་ནང་ལུ་གི་ས་གོ་འདི་ཏེ་ཨ་ནི་འདི་བཏོག་ཞིན་ན་འབད་ཞིན་ན་ལུ་དེ་ལས་ལོག་སྟེ་ར་ཕར་ད་ཕར་གི་ང་བཅས་ར་གི་ཕར་གུ་གཱལ་ཨ་ནི་ནང་ལུ་ཨེཌ་འབད་བཏང་ནི་ལགས། དོན་ཆ་ཤས་འདི་བཙུགས་ཚརཝ་ཅིག་ཨེ་ཁ་ཐུག་བྱོན། དེ་ལས་སློབ་ཁང་གི་མིང་འདི་ཚུ་ག་ཅི་ག་ཅི་ལུ་བཏང་དགོ་པས་ན་ཨ་ནི་བཙུགས། དེ་བཙུགས་ཚརཝ་ཅིག་དེ་ལས་ང་བཅས་ཀྱི་དོན་ཚན་ཏེ་དོན་ཚན་འདི་ནང་ལུ་འགྱོ། དོན་ཚན་འདི་ད་ལྟོ་འབད་བ་ཅིན་རྒྱས་དར་འདི་རྒྱས་དར་སྦེ་བཙུགས་སྦེ་འབད་ཞིན་ན་དེ་ལས་ཡར་ལྟག་ལུ་འགྱོ་སྦེ་པོསཊ་ཟེར་མི་འདི་གུ་ཨེབ་བཏང་ནི་ར་ཨིན་ཟེར་ཞུ་དོ་ལགས། རྟགས་འདི་གུ་ཨེབ་སྟེ་གིས་འབད་ཞིན་ན་ལུ་ཏེ་ད་ང་བཅས་ཀྱིས་ག་ཅི་འབད་ནི་ཟེར་བ་ཅིན་ཏེ་ད་དོན་ཚན་འདི་ད་ཅི་ལུ་བྱིན་ཚར་ཡི། ད་དོན་ཚན་འདི་བྱིན་སྦེ་འབད་ཞིན་ན་དོན་ཚན་དང་འབྲེལ་བའི་གི་ཏེ་དྲི་བ་བྱིན་ནི་འགོ་བཙུགས་ནི་ཟེར་ཞུ་ནི་ལགས། ད་དྲི་བ་འབད་བ་ཅིན་ཏེ་ད་ཅི་ང་གིས་ཧེ་མ་ལས་ཞུ་མི་བཟུམ་སྦེ་ཏེ་ད་ནཱ་ཁག་དྲུག་སྦེ་ཡོད་པའི་ནང་ལས་ཏེ་དྲི་བ་འདི་གུ་ལུ་རྟགས་བཀལ་ནི་ལགས། ཏེ་འདི་གུ་བཀལཝ་ཅིག་ཨེབ། ད་འདི་ཨེབ་ཅིག་ག་ཅི་ཐོན་འོང་ཟེར་བ་ཅིན་ཏེ་དེ་ལས་དྲི་བ་གི་དྲི་བ་འདི་ག་ཅི་བྱིན་ནི་ཨིན་ན། དཔེར་ན་འབད་བ་ཅིན་ད་རྒྱལ་དར་གྱི་སྐོར་ལས་བྲིས་ཟེར། ཏེ་རྒྱལ་དར་གྱི་པར་ཅིག་བྲིས་ཟེར་ཨ་ནི་སྦེ་བཏང་འབད་བ་ཅིན་དེ་ལས་དེ་གི་འོག་ལུ་ག་ཅི་ཐོན་འོང་ཟེར་བ་ཅིན་ཨིནསི་ཊག་ཤཱན་ཟེར་ཐོནམ་མས་ལགས། ཏེ་བཀོད་རྒྱ། ཏེ་བཀོད་རྒྱ་དེ་ནང་ལུ་ཏེ་པར་དེ་བྲིས་ཞིནམ་ལས་ཏེ་ཚོན་དེ་ལེགས་ཤོམ་སྦེ་བཏང་ཟེར་ཨ་ནི་བཟུམ་སྦེ་ཏེ་བྲིས། ཏེ་དེ་བྲིས་ཚརཝ་ཅིག་ང་བཅས་ར་གི་ཚུར་ཨེ་ཁ་ཐུག་ལུ་ཏེ་ཟུར་ཁ་ལུ་སྦེ་ཏེ་ག་ཅི་ཐོན་འོང་ཟེར་བ་ཅིན་པོའིནཊ་ཟེར་ད་སྐུགས་བྱིན་ནི་གི་དེ་ད་ཕར་གི་དྲི་བ་དེ་དང་འཁྲིལ་འཁྲིལ་གྱི་སྐུགས་དེ་དཔེར་ན་ལུ་ད་སྐུགས་10ཨིན་པ་ཅིན་ཏེ་དེ་ནང་ལུ་སྐུགས་10བྱིན་ནི་ཟེར་བཙུགས་ལགས། དེ་ལས་སྐུགས་དེ་བཙུགས་ཚརཝ་ཅིག་དེ་ལས་ནམ་ད་ང་བཅས་ཀྱི་ལས་འགུལ་དེ་ནམ་ང་བཅས་ལུ་དྲི་བ་གི་ལན་དེ་ནམ་དགོཔ་ཨིན་ན་ཏེ་ཌིའུ་ཌེཊ་ཟེར་མས་ལགས། དུས་ཚོད་དེ་ཨ་ནི་ཁ་ལུ་དུས་ཚོད་དེ་ཚུ་བཙུགས། དེ་ལས་དུས་ཚོད་དེ་བཙུགས་ཚརཝ་ཅིག་དེ་ལས་ང་བཅས་ར་གི་ཏེ་ད་དེ་གི་ནང་ལུ་གི་དོན་ཚན་དེ་ག་ཅི་གི་སྐོར་ལས་བྱིན་ཨིན་ག། ཏེ་ད་ཅི་གི་དེ་རྒྱལ་དར་ཨིནམ་ལས་བརྟེན་ཏེ་གིས་སྦེ་ཏེ་རྒྱལ་དར་དེ་རྒྱལ་དར་གྱི་སྐོར་ལས་བྱིན། དེ་ལས་དེ་རྒྱལ་དར་ཨ་ནི་དུས་ཚོད་ག་ཅི་ལོ་དོན་ཚན་དེ་བྲིས་ཚརཝ་ཅིག་ཏེ་དེ་གི་འོག་ལུ་དོ་རུང་དེ་ནང་ལུ་བ་ཊོན་གཉིས་ཐོན་འོང་ལགས། ཏེ་ཨ་ནི་རྟགས་གཉིས་ཐོན་མི་དེ་གུ་ལུ་ཏེ་Student can edit answer ཟེར་ཐོན་མི་དེ་གུ་ལུ་ཨ་ནི་གུ་ལུ་ཏེ་ཨེབ་ད་ནི་ཟེར་ཞུ་ནི་ལགས། ཏེ་ཨ་ནི་ཞུན་དག་ཨ་ལུ་དེ་ཚུ་གིས་ཞུན་དག་འབད་ཚུགས་ནི་གི་ཏེ་ང་བཅས་ར་གིས་ཕར་ལུ་ཁོང་ལུ་དབང་ཚད་བྱིན་མས་པ་ལགས། ཏེ་ཨ་ནི་ཚུ་བྱིན་ཨིན་སྦེ་འབད་ཞིན་ན་ཨ་ནི་འབད་ཚརཝ་ཅིག་དེ་ལས་ཡར་ལྟག་ལུ་བྱོན་སྦེ་སྦེ་ལགས། ཏེ་ལྟག་ལུ་ག་ཅི་ཡོད་ཟེར་བ་ཅིན་ཨཱསཀ་ཟེར་མི་ཅིག་འོང་ལགས། དྲི་བ་དྲི་ནི་གི་མས་པ་ད་ལགས། ཏེ་ང་བཅས་ར་གི་དྲི་བ་ཨཱསཀ་དེ་གི་ཨ་ནི་བ་ཊོན་དེ་གུ་ཨེབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཨེབ་ཅིག་ཏེ་དེ་ལས་ཏེ་ད་དེ་ཕར་ཨ་ལུ་དེ་ཚུ་གིས་མཐོང་ཚུགས་ཟེར་ཞུ་ནི་ལགས། དྲི་བ་བཀོད་བཏང་ཞིནམ་ལས་དེ་ལས་ད་ཨ་ལུ་དེ་ཚུ་གིས་ཕར་ལས་ཀྱི་དྲི་བ་དེ་ལན་རྐྱབ་སྦེ་འབད་ཞིན་ན་ལུ་ཏེ་ད་ང་བཅས་ཀྱིས་ད་དྲི་བ་གི་ལན་དེ་འགྲིག་ག་མ་འགྲིག་ག་དེ་ཏེ་ང་བཅས་ར་གི་ཨ་ནཱ་གི་དོ་རུང་ནཱ་ཀི་ལཱསི་ཝརཀ་གི་ཏེ་གདོང་དེབ་དེ་ནང་ལུ་སྦེ་ཧ་གོ་ཚུགས་ཟེར་ཞུ་ནི་ལགས། ཏེ་དེ་ནང་ལུ་ད་དྲི་བ་དེ་གི་ལན་དེ་རྐྱབ་རྐྱབ་འབད་བ་ཅིན་ཏེ་ཨ་ནི་ཁ་ལུ་ཐོན་ཏེ་འོང་ཟེར་ཞུ་ནི་ལགས། Three turn in ལོ་ཟེར་ཨ་ནི་ཁ་ལུ་ད་ང་གིས་ཨ་ལུ་བཞི་ལུ་བཏང་མི་ག་ལས་བཏང་མི་གི་ཤུལ་མ་ལུ་ཏེ་ཨ་ལུ་གསུམ་གྱིས་ཏེ་ལན་དེ་རྐྱབ་ནུག་ཟེར་ཞུ་ནི་ལགས། ནཱ་three turn in ཟེར་མི་དེ་ཏེ་ཨ་ནི་ཨིན་པས་ཟེར། ཏེ་ཨ་ནི་གུ་ལུ་ཨེབ་ད་ལུ་ཏེ་ང་བཅས་ར་གི་ག་གིས་ག་གིས་ཨ་ནཱ་ཨ་ལུ་ག་ག་གིས་ར་དེ་སྦེ་རྐྱབ་ནུག་ག་ནཱ་ལན་དེ་ག་གིས་ག་གིས་ར་རྐྱབ་སྟེ་གིས་སྦེ་འོང་ནུག་ག་ཏེ་ང་བཅས་ར་གིས་ཧ་གོ་ཚུགས་པས་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ཨ་ནཱ་ལུ་ཨ་ལུ་གསུམ་གྱི་མིང་འདུག། ཏེ་ཨ་ནི་གསུམ་གྱིས་ལན་བྲིས་སྦེ་སྦེ་བཏང་ནུག་ཟེར་ཞུ་ནི་ལགས། ཨ་ལུ་གསུམ་ཨ་ལུ་བཞི་བྱིན་མི་ག་ལས་ཨ་ལུ་གསུམ་གྱིས་ལྷོད་མི་དེ་ཏེ་ད་ང་བཅས་ར་གི་སྐུགས་བྱིན་ནི་གི་དེ་མས་ལགས། ཏེ་ད་ད་ཅི་ང་བཅས་ཀྱིས་ཏེ་སྐུགས་ཏེ་10ལས་ཏེ་ད་བྱིན་དགོ་པས་ལགས། ཨ་ལུ་ཚུ་གིས་ཁོང་ར་གིས་རོགས་དྲི་བ་གི་ལན་དང་འཁྲིལ་ཏེ་གིས་སྦེ་ད་དཔེར་ན་འབད་བ་ཅིན་ད་ཨ་ལུ་དང་པམ་དེ་ལུ་ང་གིས་སྐུགས་ལྔ་བྱིན་པས་ལགས། དེ་ལས་ཨ་ལོ་དེ་གི་ཤུལ་མའི་འདི་ལུ་ཏེ་སྐུ་ཡོདཔ་ཅིག་བཞི་དེ་ཅིག། ཏེ་ཨ་ལོ་གསུམ་པ་འདི་ལུ་ཏེ་ང་གིས་སྐུ་དྲུག་ཁོ་གིས་ལེགས་ཤོམ་སྦེ་བྲིཝ་ད་ཏེ་འདི་གིས་སྦེ་སྐུ་དྲུག་ཐོབ་ནུག་ཟེར། ཏེ་ཨ་ནི་ཁར་ལུ་ཏེ་སྐུ་འདི་བཙུགས་དགོ་ཟེར་ཞུ་ནི་ལགས། ཏེ་ཨ་ནི་ཁར་ལུ་སྐུ་འདི་བཙུགས་སྦེ་འབད་ཞིན་ན་དེ་ལས་ང་བཅས་ར་སློབ་དཔོན་གྱིས་ག་ཅི་འབད་དགོ་ཟེར་བ་ཅིན་ཨ་ནཱ་ལུ་འདི་ཚུ་གི་སྐུ་ཨ་ནཱ་ལུ་སྐུ་བྱིན་ས་ཅིག་ཏེ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ད་ང་བཅས་ར་གི་དོ་རུང་ཨ་ནི་སྐུ་བྱིན་ས་གི་ས་གོ་འདི་ནང་ར་ཏེ་ད་འདི་ནང་ལུ་ཚར་གསུམ་སྦེ་མཐོང་འོང་ཟེར་ཞུ་ནི་ལགས། ཨ་ནི་ཚར་གསུམ་འདི་གུ་ཨེབ་སྦེ་སྦེ་བལྟཝ་ད་ལུ་ཨ་ནི་ཁར་ལུ་རི་ཊཱན་ཟེར་མི་ཅིག་ལགས། ད་རི་ཊཱན་འདི་ལོག་ཕར་ཨ་ལུ་ཚུ་ལུ་རོགས་ཁོང་ར་ལུ་སྤྲོད་ཡི་ཟེར་མས་པ་ལགས། ཁོང་ར་གི་ལས་འགུལ་འབད་འབདཝ་འདི་ཚུ་ཏེ་དྲི་བ་གི་ལན་རྐྱབ་རྐྱབ་འདི་ཚུ་ལོག་སྟེ་ཁོང་ར་བལྟ་བཅུག་ནི་གི་དོན་ལུ་ཏེ་ཨ་ནི་ཁར་ལུ་ཏེ་ཨ་ནི་རི་ཊཱན་འདི་གུ་ཨེབ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་གི་ཕར་ལས་ཀྱི་སྐུ་འདི་ཚུ་ཡང་ག་ར་བྱིན། དེ་ལས་ཨ་ལུ་འདི་ཚུ་གི་ཏེ་དྲི་བ་གི་ལན་རྐྱབ་རྐྱབ་འདི་ཚུ་ཡང་ལོག་སྟེ་ཨ་ལུ་ཚུ་ལུ་ཁོང་ར་ལུ་བཏང་སྦེ་སྦེ་འབད་ཚརཝ་ད་ལུ་དེ་ལས་ང་བཅས་ཀྱིས་ག་ཅི་འབད་དགོཔ་འདུག་ཟེར་བ་ཅིན་ལགས་ཕར་གུ་སི་ཊི་རིམ་ཏེ་ཀི་ལཱསི་ཝརཀ་ཟེར་པི་པཱལ་ཟེར་དེ་ལས་གི་རེཌ་ཟེར་འདུག་པ་ལགས། ཏེ་ཨ་ནི་ད་ང་བཅས་ཀྱི་ཕར་ལས་ཀྱི་སྐུ་འདི་བྱིན་མི་འདི་ཏེ་ཨ་ནཱ་གི་རེཌ་ནང་ལུ་ཐོན་ཏེ་གི་འབད་ཞིན་ན་ཏེ་ཨ་ནི་གི་རེཌ་ནང་ལུ་བྱོན་སྦེ་འབད་ཞིན་ན་ཨ་ནི་ཨེབ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་སྐུ་ཚད་འདི་དེ་ལས་ཨ་ནི་ཨེབ་ཅིག་ཏེ་ད་ཏེ་སྐུ་འདི་ཚུ་ག་དང་ག་གིས་ཏེ་ག་དེ་སྦེ་ཐོབ་ནུག་ག་ཨ་ནི་ཚུ་ག་ར་ཨ་ནཱ་ལུ་སྟོན་འོང་ཟེར་ཞུ་ནི་ལགས།